ཝའེ་པདྨ། ག་ཅི་འབདཝ། ང་ནཱ་ཕེསི་བུཀ་ནང་ཀོ་རོ་ན་བཱའི་རཱསི་གི་སྐོར་ལས་བལྟ་བའི་སྒང་ཨིན་ཟེར། ཀརྨ་ཨ་ནཱ་བལྟ་ཤིག། ང་བཅས་ར་རྒྱལ་ཁབ་ནང་ཀོ་རོ་ན་བཱའི་རཱསི་གི་ནད་གཞི་ཐོབ་མི་གི་མི་གི་གྱངས་ཁ་འདི་གནམ་མེད་ས་མེད་ཡར་སེང་འགྱོ་དོ་ལོ་ཟེར། ཝའེ་དེ་སྦེ་འདི་མེན་སྨོ་ས། ང་ད་ཅི་ཙམ་ཅིག་ཕེསི་བུཀ་ཨིནསི་ཊ་གརམ་ཊུའི་ཊར་ག་ཏེ་ལས་ཕར་བལྟ་ས་ཡི་ཏེ་དེ་བཟུམ་མའི་གནས་ཚུལ་མ་པ་ལས་མ་མཐོང་། ཁྱོད་བདེན་འཛིན་མ་ར་ཅིག་ཨ་ནཱ་བལྟ་མས། ག་ལས་བལྟ་གེ། འདི་གནས་ཚུལ་ག་ར་རྫུན་མ་མས་ཝའེ། ག་ར་ཕེཀ་ཨེ་ཀའུནཊ་ནང་བཏང་བཏང་བའི་གནས་ཚུལ་ཙང་ཙང་མས་ཏེ། སོ་ཤལ་མི་ཌི་ཡ་ནང་ལུ་གནས་ཚུལ་ཐོན་རེ་ཐོན་ཚད་འདི་ལུ་བདེན་འཛིན་རེ་མི་འོང་། བློ་གཏད་པའི་གི་བརྡ་དོན་རྐྱངམ་ཅིག་ལུ་ཆ་བཞག་དགོ་ཟེར། ད་རེས་ནངས་པ་མི་སྡེ་བརྡ་བརྒྱུད་སོ་ཤལ་མི་ཌི་ཡ་ནང་ལས་ཕར་ཀོ་རོ་ན་བཱའི་རཱསི་གི་སྐོར་ལས་བདེན་པ་དང་ཁུངས་མེད་པའི་གི་གནས་ཚུལ་ལེ་ཤ་ཁྱབ་སྤེལ་འགྱོ་དོ་ཡོདཔ་ལས་དེ་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཁ་བྱང་ནང་ལུ་གཟིགས་གནང་ཟེར་ཞུ་ནི། ཁ་གསལ་སྦེ་མཁྱེན་ནི་གི་དོན་ལུ་རིན་མེད་ཀྱི་བརྒྱུད་འཕྲིན་ཨང་2121ནང་འབྲེལ་བ་མཛད་གནང་།